བར་མཚམས་གཤོང་པོ་གི་འཐུས་མི་ལས་ཞུ་བ་ཅིག་འདུག་ལགས། ལགས། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དོན་ཚན་དག་པ་ཅིག་མདོར་བསྡུས་སྦེ་ཞུ་གེ་ཟེར་ཞུ་ནི། དང་པ་འབདཝ་ད་ལུ་ཏེ་ནཱ་ལུ་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ཞུ་མི་འདི་ལུ་རྒྱབ་སྐྱོར་སྦེ་ཕུལ་གེ་ཟེར་ཞུ་ནི། ད་མི་རྗེ་ཚོགས་པའི་གི་ཁ་ཐུག་ལས་ཨ་ནི་དཔྱད་ཡིག་འདི་ཏི་རུ་གི་དཔྱད་ཡིག་སྦེ་ཏེ་ཡར་ལས་བཀའ་གནང་ཡི་ཟེར་ཞུ་ནི། ད་ཏི་རུ་གི་དཔྱད་ཡིག་ཨིན་པ་ཅིན་ང་བཅས་སྒྲིག་གཞི་དང་འཁྲིལཝ་ད་ལུ་ཏེ་ད་རེས་དངུལ་རྩིས་བློན་པོ་གིས་ནཱ་ལུ་ཚོགས་ཁང་ནང་བཙུགས་ཞིནམ་ལས་ཏེ་བསྟར་སྤྱོད་འབད་ནི་ཨིན་ཟེར་ལམ་ལུགས་ཨ་ནི་སྦེ་ཨིན་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨ་ནི་སྦེ་བཞགཔ་ད་ལུ་སྟབས་མ་བདེཝ་ག་ཅི་ཡོད་ག། ཏེ་ཕར་འཕུལ་རྐྱབ་སྦེ་ཏེ་བསྟར་སྤྱོད་འབད་ནི་གི་ག་ཅི་སྦེ་བཞག་ཡི་ག། འདི་ཡང་ཏེ་ཧིང་སངས་ས་སྦེ་ནཱ་ལུ་ཞུ་དགོཔ་ཅིག་འདུག་ཟེར་ཞུ་ནི། ད་དོན་ཚན་ངོ་མ་གུ་ལྷོདཔ་ད་ལུ་ད་ང་རའི་ཁ་ཐུག་ལས་གཞུང་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་ཁྲལ་འདི་ཏེ་ཨིང་སྐད་ནང་སླབ་པ་ཅིན་གནམ་མེད་ས་མེད་པོ་ལི་ཊི་ཀ་ལི་སེན་སི་ཊིབ་ཅིག་ཨིན་མས། ཏེ་ད་ལྟོ་ཚུན་ཚོད་ཨ་ནེམ་ཅིག་ལུས་མི་འདི་ཡང་ཏེ་ཨ་ནེམ་ཅིག་དོན་དག་འདི་ལས་མེན་ག་ཟེར་ཏེ་ང་ར་གིས་ཨ་ནེ་སྦེ་མནོ་ཡི་ཟེར་ཞུ་ནི། ད་མ་འོངས་པ་ལུ་ཕན་སྦོམ་སྦེ་ར་ཐོགས་ནི་མས། ཏེ་ང་བཅས་ཀྱི་རྒྱུ་དངོས་ཀྱི་ཁྲལ་བཀལཝ་ད་ལུ་ཏེ་གནམ་མེད་ས་མེད་ཉུང་ཤོས་ཅིག་སྦེ་བཞག་ཡི་ཟེར། ཏེ་དཔྱེ་འབད་བ་ཅིན་ད་ལྟོ་ཏེ་0.1 ཚག་1་ཙམ་ཅིག་བཞག་ཡི་ཟེར། འདི་གི་དོན་དག་བཞག་དགོ་པའི་གི་དོན་དག་ཅིག་ཡང་འོང་། ཏེ་ཨ་ནི་ཡང་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་ economics behind this rate ཨ་ནི་ཅིག་ཡང་ནཱ་ལུ་ཞུ་གནང་བ་ཅིན་ཏེ་ང་བཅས་ཧིང་སངས་ས་འགྱོ་ནི་མས་ཟེར་ཞུ་ནི། ད་གཅིག་འདི་ད་ང་བཅས་ Asian Development Bank གི་ཁ་ཐུག་ལས་ཨེ་ཤི་ཡ་ལུང་ཕྱོགས་ཀྱི་གོང་འཕེལ་དངུལ་ཁང་གི་ཁ་ཐུག་ལས་ང་བཅས་ར་ཁྲལ་གྱི་སྐོར་ལས་ཞིབ་འཚོལ་ཅིག་འབད་ནུག་ཟེར་ཞུ་ནི་ལགས། འདི་ཡང་ད་ལྟོ་ཨ་ནི་པོ་རོ་པར་ཊི་ཊེགསི་གི་ཏེ་ཞིབ་འཚོལ་ཅིག་འབད་ནུག། ཏེ་ཁོང་གི་ཞིབ་འཚོལ་དང་འཁྲིལ་བ་ཅིན་ཏེ་ང་བཅས་ར་ད་མ་དངུལ་འདི་ད་ཁྲལ་བསྡུ་ལེན་འབདཝ་ད་ལུ་ཏེ་ཧ་ལམ་སྔོན་མ་ཏེ་ས་ལས་གནམ་མེད་ས་མེད་ཐོན་ཁུངས་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། ཧ་ལམ་ས་ཡ་100་དེ་ཅིག་ཨིན་མས། ད་ཨ་ནི་ད་ང་བཅས་ཀྱི་ཁྲལ་གསརཔ་འོང་ཞིནམ་ལས་འདི་ཧ་ལམ་ས་ཡ་250་དེ་ཅིག་ལུ་ཡར་སེང་འགྱོ་ནི་གི་འོས་འབབ་འདུག་ཟེར། ཏེ་ཁྱིམ་ནང་ལས་འབད་བ་ཅིན་སྔོན་མ་འདི་ས་ཡ་6་ལས་ཐོབ་ནི་མིན་འདུག། ད་འབད་བ་ཅིན་ཏེ་ས་ཡ་ཏེ་100་དེ་ཅིག་ལུ་ཏེ་བསྡོམས་ཀྱིས་ཧ་ལམ་ས་ཡ་350་དེ་ཅིག་ཏེ་ང་བཅས་ཀྱི་ཁྲལ་གྱི་འོང་འབབ་ཏེ་འགྱོ་ནི་ཐོབ་ནི་གི་འོས་འབབ་འདུག་ཟེར་འདུག་ཟེར་ཞུ་ནི། ཏེ་གཞུང་གི་ཁ་ཐུག་ལས་ཨ་ནི་ཏེ་ཁྲལ་ད་ལྟོ་0.1%ནང་ལུ་བཞགཔ་ད་ལུ་ཏེ་ང་བཅས་ཀྱི་ཁྲལ་འདི་ག་དེམ་ཅིག་ཏེ་ཁྲལ་གྱི་འོང་འབབ་འདི་ག་དེམ་ཅིག་འོང་ནི་ཨིན་ན་ཕོ་ཚོད་འདི་ག་དེ་སྦེ་བཞག་ཡི་ག། ཏེ་ཨ་ནི་འདི་ཏེ་ཡར་ཚག་1་དང་མཉམ་འབྲེལ་བ་ཡོད་ཟེར་ཞུ་ནི། ད་ག་དེ་སྦེ་ཏེ་ཚག་1་འདི་ག་ཅི་སྦེ་བཞག་བཞགཔ་ཨིན་ན་ཨ་ནི་ཅིག་ཡང་ཏེ་ནཱ་ལུ་གསུང་གནང་བ་ཅིན་ཏེ་མཇུག་ར་ཏེ་ཚོགས་ཆུང་ལུ་ང་རའི་ཁ་ཐུག་ལས་ཏེ་ཁྲིམས་དོན་ཚོགས་ཆུང་ལུ་གནང་ཡི། མི་རྗེ་ཚོགས་དཔོན་གྱིས་ཏེ་ང་རའི་ཁ་ཐུག་ལས་གྲོས་འདེབས་འབད་རུང་ཏེ་ད་ངེ་གི་འདེམས་ཁོངས་ནང་ལུ་ཡོད་ལགས། ད་ཅི་མི་རྗེ་ནཱ་ལུ་དངུལ་རྩིས་བློན་པོ་གིས་ཡང་ཞུ་གནང་སྟེ་རང་གཞུང་ཟེར་མི་འདི་ཏེ་ཁྲོམ་ཡན་ལག་ཁྲོམ་སྦེ་ངོས་འཛིན་འབད་སྦེ་ཏེ་ཁྲལ་འདི་ག་ར་ཡན་ལག་ཁྲོམ་གྱི་ཁྲལ་ཕོག། དེ་འབདཝ་ད་ལུ་ཏེ་ཅ་ཆས་དང་ཐོབ་ལམ་འདི་ག་ནི་ཡང་མེད། དཀའ་ངལ་སྦོམ་སྦེ་ར་ཡོད། ཏེ་ས་གནས་སོ་སོ་ཡང་ཨ་ནི་སོ་སོ་ལས་ཕར་ཡང་ཨ་ནི་སྦེ་འདུག། ཏེ་ཚོགས་ཆུང་གིས་ཨ་ནི་འདི་གནམ་མེད་ས་མེད་ལེགས་ཤོམ་སྦེ་ར་གཟིགས་དགོཔ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་དེ་ཐད་ཁར་ད་རུང་མཇུག་བར་མཚམས་གཤོང་པའི་ཧོངས་ལས་ཚོགས་ཆུང་ལུ་ཏེ་ད་ཕྱག་ལཱ་མཛད་པའི་སྐབས་དེ་གི་གྲོས་འདེབས་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཨ་ནི་བཟུམ་སྦེ་ར་